སྐུ་གཟུགས་བཟང་པོ། ད་རིས་རྒྱལ་ཡོངས་རྒྱང་མཐོང་གི་སློབ་སྟོན་ལས་རིམ་ནང་ལུ་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་ཡང་ང་བཅས་འབྲུག་པའི་གི་ན་གཞོན་བུ་ཚ་དང་བུམོ་འདི་ཚུ་ལུ་ད་རིས་ཀྱི་སློབ་སྟོན་པ་ཏེ་ཟི་ལུ་ཁ་འབྲིང་རིམ་སློབ་གྲྭ་བར་མའི་སློབ་དཔོན་མཁའ་འགྲོ་བཟངམོ་ང་གིས་སྦེ་ག་ཅི་དེ་བྱོན་པ་ལེགས་སོ་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རིས་ང་བཅས་ཀྱི་དོན་ཚན་འདི་འབད་བ་ཅིན་ཏེ་གནས་རིམ་འབད་བ་ཅིན་ག་ལུ་ག་དང་ག་གི་དོན་ལུ་སྨོ་ཟེར་བ་ཅིན་གནས་རིམ་གཉིས་པ་ཏེ་སློབ་རིམ་འབད་བ་ཅིན་བཞི་པ་ལས་དྲུག་པ་ཚུན་ཚོད་ཀྱི་བར་ན་ལུ་ཨིན། བཞི་པ་ལྔ་པ་དྲུག་པ་འདི་གི་སློབ་ཕྲུག་འདི་ཚུ་གི་དོན་ལུ་ཨིན་ཟེར་ཞུ་ནི། ཏེ་དོན་ཚན་འདི་འབད་བ་ཅིན་ང་བཅས་ག་ཅི་ར་ལྷབ་ནི་སྨོ་ཟེར་བ་ཅིན་སྒྲུབ་ཚིག་དགག་ཚིག་དེ་ལས་བྱ་བའི་ཁྱད་ཚིག་ཟེར་མི་འདི་ལྷབ་ནི་ཨིན། སྒྲུབ་ཚིག་དགག་ཚིག་བྱ་བའི་ཁྱད་ཚིག་གི་སྐོར་ལས་ལྷབ་ནི། ད་སྒྲུབ་ཚིག་དགག་ཚིག་བྱ་བའི་ཁྱད་ཚིག་ཟེར་མི་འདི་ང་བཅས་ར་ཡི་གུའི་སྦྱོར་བ་ནང་ལས་ཨིན་ཟེར་ཞུ་ནི། ཏེ་ཡི་གུའི་སྦྱོར་བ་ནང་ལས་སྒྲུབ་ཚིག་དགག་ཚིག་བྱ་བའི་ཁྱད་ཚིག་གསུམ་གྱི་ཐོག་ལུ་ད་རིས་ཁྱེད་སློབ་ཕྲུག་འདི་ཚུ་གིས་ག་ཅི་ར་ཤེས་ཚུགས་ཟེར་བ་ཅིན། ཁྱེད་སློབ་ཕྲུག་འདི་ཚུ་གིས་ག་ཅི་ར་ཤེས་ཚུགས་ཟེར་བ་ཅིན་དང་པ་ར་ཏེ་སྒྲུབ་ཚིག་ཟེར་མི་འདི་གི་གོ་དོན། སྒྲུབ་ཚིག་ཟེར་མི་འདི་དཔེ་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ལས་ག་དེ་སྦེ་བྲིཝ་ད་སྒྲུབ་ཚིག་ཟེར་སླབ་ཨིན་ན། ཏེ་དཔེར་བརྗོད་འདི་ག་དེ་སྦེ་རྐྱབ་དགོཔ་ཨིན་ན། ཨ་ནི་གི་སྐོར་ལས་ཁ་གསལ་སྦེ་ནཱ་ལས་སློབ་སྟོན་འབད་འོང་། དེ་ལས་གཉིས་པ་ཟེརཝ་ད་ལུ་དགག་ཚིག། དགག་ཚིག་ཟེར་མི་འདི་གི་གོ་དོན་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ལས་དཔེ་ག་བཟུམ་ཅིག་ལུ་སླབ་ནི་ཨིན་ན། དེ་ལས་དེ་བཟུམ་སྦེ་དཔེར་བརྗོད་འདི་ག་དེ་སྦེ་རྐྱབ་པ་ཅིན་ཏེ་དགག་ཚིག་གི་གྲལ་ཁར་ཚུད་ནི་ཨིན་ན། ཨ་ནི་འདི་ཚུ་གི་སྐོར་ལས་ནཱ་ལས་ཁ་གསལ་སྦེ་སློབ་སྟོན་འབད་འོང་། དེ་ལས་གསུམ་པ་ཟེརཝ་ད་ལུ་ང་བཅས་ཀྱིས་བྱ་བའི་ཁྱད་ཚིག་གི་སྐོར་ལས་ལྷབ་ནི། བྱ་བའི་ཁྱད་ཚིག་ཟེརཝ་ད་ལུ་དང་པ་ར་ག་ཅི་ཤེས་དགོཔ་འདུག་ཟེར་བ་ཅིན་བྱ་བ་ཡང་ཅིན་བྱ་ཚིག་ཟེར་མི་འདི་ར་དོན་དག་ག་ཅི་བཟུམ་ཅིག་ལུ་སླབ་ཨིན་ན་ཤེས་དགོཔ་འདུག་པ། ཨ་ནི་འབད་ནི་འདི་གིས་དང་པ་ར་ང་གིས་ནཱ་ལས་བྱ་ཚིག་ཟེར་མི་འདི་ག་ཅི་ཨིན་ན། བྱ་ཚིག་ཡང་ཅིན་བྱ་བ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ནི་ཨིན་ན། ཨ་ནི་ནཱ་ལས་སློབ་སྟོན་འབད་འོང་། དེ་ལས་ཨ་ནི་སློབ་སྟོན་འབདཝ་དང་གཅིག་ཁར་དེ་ལས་བྱ་བའི་ཁྱད་ཚིག་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཁྱེད་འདི་ཚུ་གིས་ཤེས་ཚུགས། ཨ་ནི་འབད་ནི་འདི་གིས་ཁྱེད་སློབ་ཕྲུག་ག་ར་གིས་ལེགས་ཤོམ་སྦེ་རང་རང་སོ་གི་སློབ་དེབ་འབྲི་དེབ་སྨྱུ་གུ་དང་དེ་ལས་པི་སི་འདི་ཚུ་འབག་སྟེ་གི་སྦེ་རྒྱང་མཐོང་གི་གདོང་ཁར་གྲ་སྒྲིག་སྦེ་སྡོད་གནང་། ད་སློབ་ཕྲུག་འདི་ཚུ་ག་ར་སློབ་རིམ་བཞི་པ་ནང་ལུ་འབད་བ་ཅིན་ཏེ་ཨ་ནི་བཟུམ་གྱི་དོན་ཚན་འདི་ཚུ་གསརཔ་ཨིན་ལགས། ཏེ་ལྔ་པ་དང་དྲུག་པ་འདི་ཚུ་འབད་བ་ཅིན་ཏེ་བཞི་པ་ལས་འགོ་བཙུགས་ནི་འདི་གིས་གནམ་མེད་ས་མེད་ཅིག་དཀའ་ངལ་མི་འོང་། དེ་འབདཝ་ད་སློབ་རིམ་བཞི་པ་འདི་ཚུ་གི་དོན་ལུ་འབད་བ་ཅིན་ཁྱེད་ཕམ་འདི་ཚུ་གིས་སྦེ་ག་དེ་དྲག་དྲག་ཏེ་རྒྱབ་སྐྱོར་འབད་དེ་གི་སྦེ་ང་བཅས་ར་སློབ་ཁང་ནང་བཟུམ་ཅིག་འབད་བ་ཅིན་སློབ་དཔོན་གྱིས་སྦེ་ཏེ་རྒྱབ་སྐྱོར་འབད་དེ་གི་སྦེ་དོན་མེད་པར་འགོ་དང་པ་ལྷབ་ད་ལུ། དེ་འབདཝ་ད་ད་ལྟོ་སློབ་དཔོན་ཕར་མེད། ཏེ་ང་གིས་ནཱ་ལས་སློབ་སྟོན་འབད་བའི་སྐབས་སུ་ལུ་རང་རང་སོ་གི་ཕམ་འདི་ཚུ་གིས་སྦེ་ཨ་ཙི་རྒྱབ་སྐྱོར་འབད་གནང་ཟེར་ཨིན། ད་སྒྲུབ་ཚིག་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ནི་སྨོ། སྒྲུབ་ཚིག། སྒྲུབ་ཚིག་ཟེརཝ་ད་ལུ་ཁོ་ར་དེབ་འདི་ལུ་བལྟ་བ་ཅིན་ས་ག་བཏགས་སྒ་ག་ར་བཏགས་སྒྲ་སྒྲ་ཞབས་ཀྱུ་སྒྲུ་བ་སྒྲུབ་ཟེར་འདུག་པ་སྨོ། ཏེ་ཨ་ནི་སྒྲུབ་ཟེར་མི་འདི་གི་ཚིག་འདི་གི་དོན་དག་ག་དེ་སྦེ་ཧ་གོཝ་མས། ད་སྒྲུབ་ཚིག་ཟེར་མི་འདི་གནད་དོན་ག་ཅི་འབད་དེ་འབད་ཅི་རུང་ཡང་ཅིན་ཡོདཔ་སྦེ་ཡང་ཅིན་ཨིནམ་སྦེ་སྒྲུབ་པའི་གི་ཚིག་ཅིག་ལུ་སྒྲུབ་ཚིག་ཟེར་སླབ་མས། སྒྲུབ་ཟེར་མི་འདི་གི་ཚིག་འདི་རྣམ་ཅོ་གུ་ཧ་གོཝ་ཅིག་གིས་ར་ང་བཅས་ཧ་གོ་ཡོདཔ་ཏེ་སྨོ། སྒྲུབ་ཟེར་བ་ཅིན་ཨིནམ་སྦེ་སྒྲུབ་ནི་ཨིན་པས་ཟེར། ཡང་ཅིན་ཡོདཔ་སྦེ་སྒྲུབ་ནི་ཨིན་པས་ཟེར་ཧ་གོ་ཡོདཔ། ཨ་ནི་འདི་ལུ་ག་ཅི་སླབ་སྨོ་ཟེར་བ་ཅིན་སྒྲུབ་ཚིག། ཏེ་ཨ་ནི་སྒྲུབ་ཚིག་གི་དཔེ་ཅིག་རྐྱབ་པའི་སྐབས་སུ་ལུ་ཚིག་ག་ཅི་ར་ལག་ལེན་འཐབ་ནི་ཡོད་ཟེར་བ་ཅིན་ཨིན། བདེན། བཏུབ། འབད་གེ། སྒྲུབ། དེ་བཟུམ་སྦེ་འདུག། ཡོད་ཟེར་མི་གི་ཚིག་འདི་ཚུ་ལག་ལེན་འཐབ་དགོ། ཨ་ནི་བཟུམ་གྱི་ཚིག་འདི་ཚུ་ལག་ལེན་འཐབ་པ་ཅིན་དེ་ལས་སྒྲུབ་ཚིག་གི་དཔེར་བརྗོད་ནང་ལུ་འགྱོ་འོང་། ག་ཅི་ར་ཨིན་ལོ། ག་ར་གཅིག་ཁར་སྦེ་སླབ་ནི་བཏུབ་ག། སློབ་ཕྲུག་ག་ར་གིས་ང་དང་གཅིག་ཁར་སྦེ་སླབ་ནི། ཨིན། བདེན། སྒྲུབ། ཡོད། བཏུབ། འབད་གེ། འདུག། ཨ་ནི་བཟུམ་གྱི་ཚིག་འདི་ཚུ་ག་ར་སྒྲུབ་ཚིག་གི་དཔེར་བརྗོད་ཀྱི་གྲལ་ཁར་ཚུད་པས། ད་དཔེར་བརྗོད་རྐྱབ་ད་ལུ་ག་དེ་སྦེ་རྐྱབ་ནི་སྨོ། ཨ་ནི་ཚིག་འདི་ཤེསཔ་ཙམ་ཅིག་གིས་མི་བཏུབ་པས་པ་ཏེ་སྨོ། ད་ཨ་ནི་ཚིག་འདི་ཚུ་ལག་ལེན་འཐབ་སྦེ་ཕར་དཔེར་བརྗོད་རྐྱབ་དགོ་པས། དཔེར་བརྗོད་རྐྱབ་ད་ལུ་ད་ཆོས་འབྱུང་འདི་ཚུ་ནང་ལས་མར་ཐོན་འོང་པ་ཏེ་སྨོ། སྒྲུབ་ཚིག་གི་དཔེར་བརྗོད་རྐྱབ་ཟེར། ཏེ་ཨ་ནི་བཟུམ་སྦེ་ཨིན་བདེན་བཏུབ་ཟེར་རྐྱངམ་ཅིག་བཙུགས་བཞག་པ་ཅིན་ཏེ་ཨ་ནི་འདི་ཚུ་གིས་ཡང་ཅིན་སྐུ་གཉིས་ཐོབ་ས་ལས་ཁྱོད་ཀྱིས་ཨ་ནི་རྐྱངམ་ཅིག་བྲིས་བཞག་པ་ཅིན་གཅིག་ལས་བརྒལ་མི་ཐོབ་འོང་། ཨ་ནི་འབད་ནི་འདི་གིས་ད་ཁྱོད་ཀྱིས་ག་དེ་སྦེ་བྲི་དགོཔ་སྨོ་ཟེར་བ་ཅིན་དཔེར་བརྗོད་རྐྱབ་ད་ལུ་ཨ་ནི་བཟུམ་སྦེ་ཁོ་ཨིན་ཟེར། ཁོ་ཨིན་ཟེརཝ་ད་ལུ་གནད་དོན་ག་ཅི་འབད་རུང་ཁོ་ཨིན། ཡང་ཅིན་ལཱ་ལེགས་ཤོམ་འབད་མི་འདི་ཁོ་ཨིན། ཨང་དང་པ་གི་གསོལ་རས་ཐོབ་མི་འདི་ཁོ་ཨིན། དཔེ་ཆ་ལེགས་ཤོམ་ཡོད་མི་འདི་ཁོ་ཨིན། དེ་བཟུམ་སྦེ་ཕྱུགཔོ་ཨིན་ཟེར་སླབ་མི་འདི་མོ་ཨིན་ཟེར། ཨ་ནི་བཟུམ་སྦེ་ག་ཅི་འབད་རུང་ཨིནམ་སྦེ་སྒྲུབ་ནི་ཅིག་ཨིན་པས་པ། ཨ་ནི་ལུ་སྒྲུབ་ཚིག་ཟེར་སླབ་མས། དེ་བཟུམ་སྦེ་སློབ་དཔོན་གྱིས་མོ་གིས་སླབ་མི་འདི་བདེན་ཟེར། མོ་གིས་སླབ་མི་འདི་བདེན་ཟེར་བ་ཅིན་ མོ་གིས་སླབ་མི་འདི་ལུ་བདེན་པ་ཡོདཔ་སྦེ་སྒྲུབ་ནི་མས་པ། ད་ཨ་ནི་ཡོདཔ་སྦེ། དེ་བཟུམ་སྦེ་སློབ་དཔོན་གྱིས་གསུང་མི་འདི་བདེན་ཟེར། དེ་བཟུམ་སྦེ་བཞི་པ་ཟེརཝ་ད་ལུ་ལཱ་གཅིག་ཁར་འབད་གེ་ཟེར། ད་ཅི་འབད་གེ་ཟེར་ཙམ་ཅིག་ཐོན་ཡི་མས་ཏེ་སྨོ། ག་ཅི་འབད་གེ་ཟེར་ཨིན་པས། ལཱ་གཅིག་ཁར་འབད་གེ་ཟེར། ཨ་ནི་བཟུམ་སྦེ། དེ་བཟུམ་སྦེ་ཡི་གུ་གཅིག་ཁར་བྲི་གེ་ཟེར་སླབ་སྟེ་འབད་རུང་ཨ་ནི་གཅིག་ཁར་ཡོདཔ་གཅིག་ཁར་འབད་བཏུབ་པའི་གི་བཏུབ་སྦེ་སྒྲུབ་མས་པ། ཨ་ནི་འབད་ནི་འདི་གིས་ཏེ་སྒྲུབ་ཚིག་ཟེར་སླབ་མི་འདི་ཨ་ནི་མས། དེ་ལས་ལྔ་པ་ཟེརཝ་ད་ལུ་དམ་པའི་ཆོས་སྒྲུབ་ཟེར་བ་ཅིན་དེ་ཡང་དམ་པའི་ཆོས་འདི་རང་གི་རྒྱུད་ལུ་ཡོདཔ་སྦེ་སྒྲུབ་ནི་མས་པ་ཏེ། ཨ་ནི་འདི་ལུ་དམ་པའི་ཆོས་སྒྲུབ་ཟེརཝ་ད་ལུ་ཡང་ཏེ་སྒྲུབ་ཚིག་གི་གྲས་ཁར་ཚུདཔ་ཨིན། དེ་ལས་དྲུག་པ་ཟེརཝ་ད་ལུ་ཁྱིམ་ནང་མི་འདུག་ཟེར་བ་ཅིན་ཁྱིམ་ནང་ལུ་མི་ཡོདཔ་སྦེ་སྒྲུབ་མས་པ་ཏེ། ཁྱིམ་ནང་མི་འདུག། ཁྲོམ་ཁ་ལུ་ཏེ་ཨ་ལུ་འདི་ཚུ་འདུག་ཟེར། ཁྲོམ་ཁ་ལུ་སྣུམ་འཁོར་འདུག་ཟེར། ཚོང་ཁང་ནང་ལུ་ཚོང་འདུག་ཟེར། ག་ཅི་འབད་དེ་འབད་ཞུ་རུང་ཡོདཔ་སྦེ་སྒྲུབ་མི་ཅིག་ལུ་ཏེ་སྒྲུབ་ཚིག་ཟེར་སླབ་མས། ད་བདུན་པ་ཟེརཝ་ད་ལུ་ང་ལུ་ཏི་རུ་ཡོད་ཟེར། ང་ལུ་ཏི་རུ་ཡོད། ང་ལུ་ཡོན་ཏན་ཡོད། ང་ལུ་རྒྱུ་ནོར་ཡོད། དེ་བཟུམ་སྦེ་ཁོ་ལུ་རྒྱུ་ནོར་ཡོད། ཁོ་ལུ་ཡོན་ཏན་ཡོད། ཨ་ནི་ག་ཅི་འབད་དེ་འབད་ཞུ་རུང་ཡོདཔ་སྦེ་སྒྲུབ་ནི་འདི་གིས་སྒྲུབ་ཚིག་ཟེར། ད་སྒྲུབ་ཚིག་གི་དཔེ་བརྗོད་འདི་ཨ་ནེམ་ཅིག་ཨིན། དེ་འབདཝ་ད་ང་གིས་ནཱ་ལས་སློབ་སྟོན་འབད་མི་འདི་རྐྱངམ་གཅིག་གུ་གཞི་བཞག་མ་ད་པར་རང་རང་སོ་སོ་སློབ་རིམ་བཞི་པ་ལྔ་པ་དྲུག་པ་ག་ར་འབད་རུང་རང་གི་སློབ་དེབ་ནང་ལས་མར་ཏེ་འཚོལ་ཞིནམ་ལས་སློབ་དེབ་ནང་གི་དཔེ་འདི་ལེགས་ཤོམ་སྦེ་བལྟ་དགོ། བཏུབ་ག། ད་སྒྲུབ་ཚིག་ཟེར་མི་འདི་ཤེས་ཚར་ཡི། དགག་ཚིག་ཟེར་མི་འདི་ག་བཟུམ་ཅིག་ལུ་སླབ་སྨོ་ད། དགག་ཚིག་དགག་ཚིག་ཟེར་ཚིག་ཁོ་ར་གི་ཡི་གུ་གི་དེབ་ནང་ལུ་བལྟ་བ་ཅིན་ད་འུ་ག་ག་དགག་ཟེར་མས་པ། ད་འུ་ག་ག་དགག་ཟེར། དགག་ཟེར་མི་འདི་ག་ཅི་འོང་ནི་མས། དགག་ཟེར་མི་འདི་གི་ཚིག་འདི་རྣ་བ་ལུ་གོཝ་ཅིག་གིས་སེམས་ཁ་ལུ་ག་བཟུམ་ཚོརཝ་མས། དགག་ཟེར་བ་ཅིན་ག་ཅི་ཨིན་དེ་འབད་ཞུ་རུང་བཀག་ནི་ཅིག་ལུ་སླབ་མས་པ། དགག་ཟེར་མི་ཚིག་ཁོ་ར་གི་དོན་དག་འདི་བཀག་ནི་མས། ག་ཅི་བཀག་ནི་སྨོ་ཟེར་བ་ཅིན་གནད་དོན་ག་ཅི་འབད་རུང་ད་ཅི་སྒྲུབ་ནང་ལུ་འབད་བ་ཅིན་ཨིནམ་སྦེ་སྒྲུབ་ཅི་པ་ཏེ་སྨོ་ཤིག། ཏེ་སྒྲུབ་འདི་དང་དགག་འདི་ཨ་ནི་སྦེ་ཨིན་ཅི་འགྱོ་བས། སྒྲུབ་འདི་ཨིནམ་སྦེ་སྒྲུབ་ནི་མས། ཡོདཔ་སྦེ་སྒྲུབ་ནི་མས། དགག་འདི་ག་ཅི་སྨོ་ཟེར་བ་ཅིན་མེནམ་སྦེ་བཀག་ནི། སྒྲུབ་འདི་ཤེས་པ་ཅིན་དགག་འདི་ཤེས་ར་ཤེས། སྒྲུབ་དང་དགག་འདི་ཨ་ནི་སྦེ་ཨིན། བཏུབ་ག་ཅི་འགྱོ་བས། ཏེ་ཨ་ནི་འབདཝ་ད་ལུ་ད་ཅི་ཨིནམ་སྦེ་སྒྲུབ་ཅི། ད་དགག་ནང་ལུ་ག་ཅི་འབད་ནི་སྨོ་ཟེར་བ་ཅིན་མེནམ་སྦེ་བཀག་ནི། གནད་དོན་ག་ཅི་འབད་རུང་མེནམ་སྦེ་བཀག་ནི། དེ་ནང་ལུ་ཚིག་ང་བཅས་ཀྱིས་ལག་ལེན་དཔེ་བརྗོད་རྐྱབ་པའི་སྐབས་སུ་ལུ་ཚིག་ག་ཅི་ར་ལག་ལེན་འཐབ་སྨོ་ཟེར་བ་ཅིན་མ་མི་མིན་མེན་མེད་ཟེར་མི་ལྔ་འདི་ལག་ལེན་འཐབ་དགོ། དགག་ཚིག་གི་དཔེ་བརྗོད་རྐྱབ་དགོ་པ་ཅིན་ག་ཅི་ར་ལག་ལེན་འཐབ་དགོ་ལོ། ག་ར་ང་དང་གཅིག་ཁར་སླབ་ནི། བཏུབ་ག། དང་པ་མ་མི་མིན་མེན་མེད། ཨ་ནི་ལྔ་འདི་སེམས་ཁར་བཞག་སྟེ་གི་སྦེ་ཨ་ནི་ཚུ་ང་བཅས་ཀྱིས་དཔེ་བརྗོད་རྐྱབ་ད་ལུ་དགག་ཚིག་གི་དཔེ་བརྗོད་རྐྱབ་ད་ཨ་ནི་ཚིག་ལྔ་འདི་ལག་ལེན་འཐབ་པ་ཅིན་ཐད་རི་བ་རི་དགག་ཚིག་གི་དཔེ་བརྗོད་ཀྱི་གྲས་ཁར་ཚུད་འོང་། ད་ཨ་ནི་ཚིག་འདི་ཚུ་རྐྱངམ་ཅིག་ཤེས་པ་གིས་མི་བཏུབ་སྨོ་ཤིག། ད་ཅི་སྒྲུབ་ཚིག་ནང་བཟུམ་སྦེ་ར་ཨིན། དེ་དཔེ་བརྗོད་ནང་ལུ་ཚུད་དེ་གི་སྦེ་ལག་ལེན་འཐབ་ཤེས་དགོ། དེ་ང་བཅས་ར་ང་བཅས་ག་ར་གི་དོན་ལུ་གསརཔ་མེན། ང་བཅས་ཀྱིས་ཨིན་མེན་ཡོད་མེད་སླབ་ནི་གི་འདི་ཚུ་འདི་ང་བཅས་ག་ར་ང་བཅས་ར་གི་འབྲུག་པའི་ཁ་སླབ་ད་ལུ་ག་ར་ཡོད་སླབ་ས་ལས་ཨ་ནི་འབད་ནི་གི་གསརཔ་ཅིག་མེན། ཨིན་འབད་ཞུ་རུང་ང་བཅས་ར་ནཱ་ལས་ད་མར་ཡི་གུ་གི་ཐོག་ལུ་བྲི་དགོ་པ་ཅིན་ག་དེ་སྦེ་བྲི་དགོཔ་ཨིན་ན་ཨ་ནི་སྐོར་ལས་ནཱ་ལས་གཅིག་ཁར་སྦེ་ཁ་གསལ་འབད་གེ། ཁ་གསལ་སྦེ་སློབ་སྟོན་འབད་ནི། ད་དང་པ་ར་ང་མ་གི་འདི་ག་དེ་སྦེ་ལག་ལེན་འཐབ་ནི་སྨོ་ཟེར་བ་ཅིན་ང་གཡུས་ཁར་མ་འགྱོ་ཟེར། ང་ཁྲོམ་བཤལ་རྐྱབ་སྟེ་མ་འགྱོ། ཨ་ནི་བཟུམ་སྦེ་མ་ཟེརཝ་ད་ཨ་ནི་ལག་ལེན། ང་ལྟོ་མ་ཟ་ཟེར། ང་དཔེ་ཆ་མ་ལྷབ་ཟེར། ང་ཨརཝ་མ་རྐུ་ཟེར། ཨ་ནི་འདི་ལུ་ཨ་ནི་དཔེ་བརྗོད་འདི་ཨ་ནི་སྦེ་ལག་ལེན་འཐབ་དགོ། མ་འདི། དེ་ལས་མི་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་ལྟོ་མི་ཟ་ཟེར་སྨོ། དེ་ལས་ཁྲོམ་བཤལ་མི་རྐྱབ་ཟེར། དེ་ལས་ཡི་གུ་མི་བྲི་ཟེར། ལྟས་ངན་མི་འབད་ཟེར། ཨ་ནི་འདི་ལུ་ཨ་ནི་མི་འདི་ཨ་ནི་སྦེ་ལག་ལེན་འཐབ་ཨིན། ད་ཁྱིམ་ནང་མི་མིན་འདུག། མིན་ཟེར་མི་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་ཁྱིམ་ནང་མི་མིན་འདུག་ཟེར་སླབ་རུང་བཏུབ། མིན་ནུག་ཟེར་སླབ་རུང་བཏུབ། ཁྱིམ་ནང་མི་མིན་འདུག། ཁྲོམ་ཁར་ཁྲོམ་བཤལ་རྐྱབ་མི་མིན་ནུག། ཆང་ཁང་ནང་ལུ་ཆང་འཐུང་མི་མིན་ནུག་ཟེར་བ་ཅིན་ཏེ་ཨ་ནི་ཚུ་ག་ར་མིན་གྱི་དཔེ་བརྗོད་ཨིན། དེ་བཟུམ་སྦེ་ང་མེན། ཨརཝ་རྐུ་མི་འདི་ང་མེན། ལྟས་ངན་འབད་མི་འདི་ང་མེན། ནད་གཞི་ཐོབ་མི་འདི་ང་མེན་ཟེར། དེ་ལས་དེ་བཟུམ་སྦེ་ག་ཅི་སྦེ་ང་བཅས་ར་ནང་ན་ཕན་ཚུན་ཆ་རོགས་འདི་ཚུ་གི་བར་ན་འབད་རུང་ཕམ་དང་བུ་གཞི་གི་བར་ན་འབད་རུང་ཏེ་ཕམ་གྱིས་ཨོ་ཡ་ནི་ལཱ་ལྟས་ངན་འབད་བཞག་ནུག་ག་སྨོ་ཁྱོད་ཨིན་ན་ཟེར་བ་ཅིན་རང་མེན་པ་ཅིན་ལྟས་ངན་འབད་མི་འདི་ང་མེན་ཟེར་སླབ་མས་ཏེ་སྨོ་ཤིག། ཨ་ནི་ཚུ་ག་ར་ཏེ་དགག་ཚིག་གི་དཔེ་བརྗོད་ཀྱི་གྲས་ཁར་ཚུདཔ་ཨིན། ཧ་ ཧ་གོ་ཡི་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་མཇུག་ར་མེད་འདི་ཨིན་མས། དེ་འདི་ག་ར་གིས་ཤེས་སྨོ། དཔེ་འབད་བ་ཅིན་ནཱ་ལུ་བཀོད་མི་ནང་ལུ་འབད་བ་ཅིན་ནཝ་ཚཝ་མེད་ཟེར་འདུག། ནཝ་ཚཝ་མེད། ནད་གཞི་མེད། ཡོན་ཏན་མེད། སྡུག་བསྔལ་མེད། ཏི་རུ་མེད། རྒྱུ་ནོར་མེད། ཨ་ནི་སྦེ། ཨ་ནི་མེད་འདི་ཚུ་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་ཨ་ནི་སྦེ་ལག་ལེན་འཐབ་ཨིན། གོ་ཡི་སྨོ་ཤིག་ད་ག་ར་གིས། ད་ད་ཅི་ང་གིས་སླབ་དོ་བཟུམ་སྦེ་བྱ་ཚིག་གི་བྱ་བའི་ཁྱད་ཚིག་ཟེར་མི་འདི་ཤེས་ནི་གི་དོན་ལུ་དང་པ་ར་ག་ཅི་ཤེས་དགོ། བྱ་ཚིག་ཟེར་མི་འདི་ཤེས་དགོ། བྱ་བ་ཟེར་སླབ་འོང་། ཏེ་ཨ་ནི་ཚུ་འདི་ཆོས་སྐད་ཨིན་པས་པ། དེ་འབདཝ་ད་ང་བཅས་ར་རྫོང་ཁ་ནང་སླབ་པ་ཅིན་ལཱ་ཟེར་མི་འདི་མས། ལཱ། ང་བཅས་ཨ་རྟག་ར་འབད་ནི་ཡོད་སྨོ་ལཱ། ག་ཅི་འབད་རུང་ལམ་འགྱོ་ནི། ཏོག་ཙེ་བཀོ་ནི། ཡི་གུ་འབྲི་ནི། ཡིག་ཚང་ནང་འགྱོ་ནི། ས་ཁར་སྡོད་ནི། ཡར་ལོང་ནི། མར་ཉལ་ནི། ཐ་ན་ལྟོ་ཟ་ནི་ལཱ་ཨིན། ཨ་ནི་འདི་ཚུ་ག་ར་ལུ་བྱ་ཚིག་ཟེར་སླབ་ཨིན། བྱ་ཚིག་ཟེར་མི་ག་ལས་ག་ཅི་སྨོ་ཟེར་བ་ཅིན་ག་ཅི་འབད་དེ་འབད་ཟེར་རུང་ཏེ་ལཱ་འབད་བའི་གི་དོན་སྟོན་པའི་གི་ཚིག་ཅིག་ལུ་བྱ་ཚིག་ཟེར་སླབ་ཨིན། ཡང་ཅིན་བྱ་བ། ཡང་ཅིན་ང་བཅས་ར་རྫོང་ཁ་ནང་སྦེ་སླབ་དགོ་པ་ཅིན་ལཱ། ཏེ་ཨ་ནི་ལཱ་འབད་བའི་གི་དོན་སྟོན་མི་འདི་ལུ་བྱ་ཚིག་ཟེར་སླབ་མས། ད་བྱ་ཚིག་ཟེར་མི་འདི་དཔེ་འབད་བ་ཅིན་འགྱོ། ཟ། འབད། སྡོད། ཉལ་ནི། ཉལ་ནི་འདི་ལཱ་ཨིན། ག་ཅི་སྦེ་ཟེར་བ་ཅིན་ཉལ་ཟེརཝ་ད་ལུ་ཡང་ང་བཅས་ར་ཨ་ནི་སྦེ་གཡོ་བཀོད་དགོཔ་འདུག་པ་ཏེ་སྨོ། གཟུགས་གཡོ་བཀོད་དགོཔ་འདུག། ཨ་ནི་འབདཝ་ད་ལུ་ཨ་ནི་ཚུ་ག་ར་ལཱ་གི་གྲལ་ཁར་ཚུདཔ་ཨིན། བྱ་ཚིག་གི་གྲལ་ཁར་ཚུདཔ་ཨིན། གོ་ཡི་སྨོ་ཤིག། ད་ཨ་ནི་བྱ་ཚིག་འདི་བྱ་ཚིག་ཟེར་མི་འདི་ཤེས་ཞིནམ་ལས་ཨ་ནི་བྱ་བ་འདི་གི་ཁྱད་ཚིག་ཟེརཝ་ད་ལུ་ཨ་ནི་ཁྱད་ཚིག་ཟེར་མི་འདི་ག་ཅི་སྨོ། ཁྱད་ཚིག་ཟེར་མི་འདི་གི་དོན་དག་ག་དེ་སྦེ་ཧ་གོཝ་མས་ཁྱེད་ཀྱིས། ཏེ་སློབ་རིམ་བཞི་པ་འདི་འབད་བ་ཅིན་འདི་གསརཔ་ཨིན་མས། ལྔ་པ་དང་དྲུག་པ་འདི་ཚུ་གི་དོན་ལུ་འབད་བ་ཅིན་ཤེས་པ་ཏེ་སྨོ་ཁྱད་ཚིག་ཟེར་མི་འདི། ད་ཁྱད་ཚིག་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་བྱ་བ་འདི་གི་འབད་ཐངས་སྟོནམ་མས། མགྱོགས་ལྷོད་ཀྱི་འབད་ཐངས། དཔེ་འབད་བ་ཅིན་ལམ་འགྱོ་ནི་འདི་བྱ་བ་ཨིན་མས་སྨོ། ཨ་ནི་འགྱོ་འདི་ག་དེ་སྦེ་འགྱོ་དེ། ཨ་ནི་འབད་ཐངས་ཀྱི་ཁྱད་པར་སྟོན་པའི་གི་ཚིག་འདི་ལུ་ཁྱད་ཚིག་ཟེར་སླབ་མས། དཔེ་འབད་བ་ཅིན་ཨ་ནཱ་འགྱོ་ནི་འདི་ག་ཅི་སྨོ་ཟེར་བ་ཅིན་ལཱ་འདི་ག་ཅི་སྨོ་ཟེར་བ་ཅིན་འགྱོ་ནི་སླབ་ཅི་སྨོ་ཤིག། ཏེ་ང་ག་དེ་སྦེ་འགྱོ་དེ། ཏེ་གོ་ལེ་སྦེ་འགྱོ་དེས་པ་ཏེ་སྨོ་ཤིག། ཨ་ནི་འདི་ལུ་གོ་ལེ་སྦེ་འགྱོ་དེས། འགྲོས་ཀྱིས་སྦེ་འགྱོ་དེས། ཡང་ཅིན་མགྱོགས་པ་འགྱོ་དེས་ཟེར་བ་ཅིན་ཏེ་ཨ་ནི་ཚུ་ག་ར་བྱ་བའི་ཁྱད་ཚིག་ཟེར་སླབ་ཨིན། ཏེ་བྱ་ཚིག་ཟེར་མི་འདི་ཨིང་སྐད་ནང་འབད་བ་ཅིན་ཏེ་ཝརབ་ཟེར་མི་འདི་ཨིན་པ། ཏེ་ཝརབ་འདི་ག་ཅི་ཨིན་ན་ཨིང་སྐད་ནང་ཏེ་ཨིང་སྐད་ཀྱི་ཐོག་ལས་འདི་ཤེས་ར་ཤེས་སྨོ། ད་ཨིང་སྐད་དང་རྫོང་ཁ་ཟེརཝ་ད་ལུ་ང་བཅས་ཀྱི་ཁྱད་པར་མེད། ད་ཕར་ཁ་སྐད་ཀྱི་ཁྱད་པར་ཙམ་ཅིག་མ་གཏོགས་ཕར་ལག་ལེན་འཐབ་ཐངས་འདི་ཁྱད་པར་མེད། ཨ་ནི་འབད་ནི་འདི་གིས་ཁྱེད་ཀྱིས་རྫོང་ཁ་ནང་ལས་ཧ་མ་གོ་བ་ཅིན་ཨིང་སྐད་ནང་བལྟ། ཨིང་སྐད་ནང་ལས་ཧ་མ་གོ་བ་ཅིན་རྫོང་ཁ་ནང་བལྟ་སྦེ་རིགས་བསྒྲེས་ཏེ་གིས་སྦེ་བྲིས་ད་པ་ཁྱད་ར་མེད། ཧེང་སྐལ་ལེགས་ཤོམ་ཨིན་ཟེར་སླབ་ནི་སྦེ་ཨིན། གོ་ཡི་སྨོ། ཨ་ནི་འབདཝ་ད་ལུ་ཝརབ། ཏེ་བྱ་བའི་ཁྱད་ཚིག་ཟེར་མི་འདི་ག་ཅི་ཨིན་ན་ད་ལྟོ་ཡང་ཧ་མ་གོ་བ་ཅིན་ཨིང་སྐད་ནང་བཟུམ་ཅིག་འབད་བ་ཅིན་ག་དེ་སྦེ་སླབ་སྨོ་ཟེར་བ་ཅིན་རོགས་ཨིང་སྐད་ནང་ལས་འབདན་ཏེ་ཨེཌ་ཝརབ་ཟེར་མི་འདི་ཨིན། ཨིང་སྐད་ནང་ལུ་ཨེཌ་ཝརབ་འདི་ག་དེ་སྦེ་སྨོ། ཨིང་སྐད་ནང་ལུ་བྱ་ཚིག་ཝརབ་འདི་གོ་ཨིན་པ་ཅིན་ཏེ་ཨེཌ་ཝརབ་འདི་ག་ཅི་འོང་སྨོ། ཕཱསཊ་ལོ་སློ་ལི་ལོ་ཟེར་འོངམ་ཏེ་སྨོ། ཨ་ནི་བཟུམ་སྦེ་ར་ཏེ་རྫོང་ཁ་ནང་ལུ་ཡང་ཏེ་ང་བཅས་ཀྱི་ལམ་འགྱོ་ནི་འདི་ཨིན་པ་ཅིན་དེ་གི་བྱ་བའི་ཁྱད་ཚིག་འདི་ག་ཅི་འོང་དགོ་ནི་མས། ཡང་ཅིན་འགྲོས་ཀྱིས་སྦེ་ཡང་ཅིན་མགྱོགས་པ། ཨ་ནི་བཟུམ་སྦེ་འོང་ནི་ཅིག་ལུ་སླབ་མས། ད་ང་གིས་དཔེ་དག་པ་ཅིག་ནཱ་བཀོད་དེ་ཡོད། ལེགས་ཤོམ་སྦེ་འགྲོས་ཀྱིས་བཏང་། མགྱོགས་པ། ལྷོད་ལྷོད་སྦེ། ཨ་ནི་བཟུམ་གྱི་ཚིག་འདི་ཚུ་ལུ་ཏེ་བྱ་བའི་ཁྱད་ཚིག། ཨ་ནི་འདི་ཚུ་དོ་རུང་ཉེན་ཁ་ག་ཅི་ཡོདཔ་སྨོ་ཟེར་བ་ཅིན་ལེགས་ཤོམ་ཟེར་མི་འདི་གིས་སྦེ་བྱ་བའི་ཁྱད་ཚིག་ནང་བྱ་བའི་ཁྱད་ཚིག་སྦེ་འགྱོ་བཏུབ། ཏེ་མིང་གི་ཁྱད་ཚིག་སྦེ་འགྱོ་བཏུབ་ཨིན་སྨོ། ཏེ་མིང་གི་ཁྱད་ཚིག་ཟེརཝ་ད་ལུ་མིང་འདི་བུམོ་ཨིན་པ་ཅིན་བྱ་བའི་ཁྱད་ཚིག་འདི་འཇའ་རིསམོ་ཟེར་སླབ་པ་ཅིན་བུམོ་འཇའ་རིསམོ་ཟེར་བ་ཅིན་མིང་གི་ཁྱད་ཚིག་ཨིན་མས་པ་ཏེ་སྨོ། ཏེ་དེ་བཟུམ་སྦེ་མི་ཟེར་མི་འདི་མིང་ཨིན་པས། ཏེ་ལེགས་ཤོམ་ཟེར་བ་ཅིན་མི་ལེགས་ཤོམ་ཟེརཝ་ད་ལེགས་ཤོམ་འདི་ག་ཅི་ནང་འཛུལ་ཅི། མིང་གི་ཁྱད་ཚིག་སྦེ་བཏུབ་ཅི་པ་སྨོ། དེ་འབདཝ་ད་ལུ་མར་འོག་ལས་བྱ་ཚིག་བཙུགས་ཏེ་གིས་སྦེ་ཏེ་ཨ་ནི་ག་ཅི་ལོ་ལཱ་འབད་ནི་ཅིག་ལུ་གཞི་བཞག་པ་ཅིན་ལཱ་ག་དེ་སྦེ་འབད་ནི། ལེགས་ཤོམ་སྦེ་འབད་ནི་ཟེར་བ་ཅིན་ལེགས་ཤོམ་འདི་དོ་རུང་ནཱ་བྱ་བའི་ཁྱད་ཚིག་ནང་ལས་འཛུལ་ཡར་སོ་ཡི། དེ་འབདཝ་ད་ཁྱེད་ཀྱིས་ཤེས་དགོཔ་འདི་ག་ཅི་སྨོ་ཟེར་བ་ཅིན་མར་བྱ་ཚིག་ཨིན་ན་མིང་ཨིན་ན་ཤེས་དགོ། བྱ་ཚིག་ཨིན་ན་མིང་ཨིན་ན་ཤེས་པ་ཅིན་དེ་གི་ཧེ་མ་ཡོད་མི་གི་འབད་ཐངས་ཀྱི་རིགས་འདི་ཚུ་འདི་ལེགས་ཤོམ་ལོ་འགྲོས་ཀྱིས་བཏང་ལོ་ཟེར་མི་འདི་ཚུ་འདི་ཡར་ལུ་བཙུགས་རུང་མར་ལུ་བཙུགས་རུང་མར་གཙོ་བོ་འདི་ར་ཁྱད་ཚིག་ཨིན་ན་མར་མཇུག་གི་ནང་ལུ་བྱ་ཚིག་ཨིན་ན་མིང་ཨིན་ན་བལྟ་ཞིནམ་ལས་བཙུགས་པ་གིས་བཏུབ། ཏེ་ཨ་ནི་འབདཝ་ད་ལུ་ནཱ་ལུ་ལེགས་ཤོམ་ཟེར་མི་འདི་ཨ་ནི་སྦེ་ཨིན། ལེགས་ཤོམ་ཟེར་མི་འདི་ཡར་ལུ་ཡང་འཛུལ་བཏུབ། ཨ་ནི་བཟུམ་སྦེ་ཚིག་དག་པ་ཅིག་ཡོད། ཨ་ནི་འདི་ཚུ་ཡང་མང་ཤོས་ར་ མིང་གི་ཁྱད་ཚིག་འབད་བཏུབ། བྱ་བའི་ཁྱད་ཚིག་འབད་བཏུབ་སྦེ་འགྱོ་བཏུབ་ནི་འདི་གིས་ཏེ་ངོ་འཛོལ་ནི་ཉེན་ཁ་ཡོད། ག་ཏེ་ལུ་བལྟ་དགོཔ་སྨོ། ཏེ་བྱ་བའི་ཁྱད་ཚིག་ཨིན་ན་མིང་གི་ཁྱད་ཚིག་ཨིན་ན་ཤེས་ནི་གི་དོན་ལུ་ག་ཏེ་ལུ་བལྟ་དགོཔ་སྨོ། མར་མཇུག་ལུ་ཡོད་པའི་གི་མིང་ཨིན་ན་བྱ་ཚིག་ཨིན་ན་ཨ་ནི་ལུ་བལྟ་སྦེ་རྐྱངམ་ཅིག་ཤེས་ཚུགས། གོ་ཡི་སྨོ། དེ་ལས་ད་ཨ་ནི་འདི་ཚུ་དཔེར་བརྗོད་ནང་ལུ་བཙུགས་སྦེ་ག་དེ་སྦེ་ལག་ལེན་འཐབ་དགོཔ་སྨོ་ཟེར་བ་ཅིན་ལེགས་ཤོམ་སྦེ་སྡོད་ཟེར། ཨ་ནཱ་ལེགས་ཤོམ་སྦེ་སྡོད། སྡོད་ཟེར་མི་འདི་བྱ་ཚིག་ཨིན་སྨོ། ས་ཁར་སྡོད་ནི་འདི་ག་ཅི་སྨོ་ཟེར་བ་ཅིན་ལཱ་འདུག་པ་ཏེ། ཨ་ནི་འབད་ནི་འདི་གིས་བྱ་ཚིག་ཨིན། ད་ཨ་ནི་བྱ་ཚིག་འདི་གུ་ལེགས་ཤོམ་སྦེ་ཟེར་མི་འདི་སྡོད་ཐངས་ཨིན་མས་པ་ཏེ། སྡོད་ཟེརཝ་ད་ལུ་ག་དེ་སྦེ་སྡོད་ཟེར་ཨིན་པས། སྡོད་ཐངས་འདི་ག་དེ་སྦེ་ཨིན་མས། ལེགས་ཤོམ་སྦེ་སྡོད་ཟེར་སྨོ། དེ་བཟུམ་སྦེ་འགྱོ་ཟེར་མི་འདི་ག་ཅི་སྨོ། བྱ་ཚིག་ཨིན། འགྱོ་ཟེར་མི་འདི་བྱ་ཚིག་ཨིན་པས། འགྱོ་ཐངས་འདི་ག་དེ་སྦེ་སྨོ། ག་དེ་སྦེ་འགྱོ་དགོཔ་སྦེ་སྨོ། འགྲོས་ཀྱིས་བཏང་འགྱོ་ཟེར་མས་པ་ཏེ། ག་དེ་སྦེ་འགྱོ་ནི་སྨོ། འགྲོས་ཀྱིས་བཏང་འགྱོ་ནི། དེ་ལས་འབད་ཟེར་མི་འདི་ལཱ་འབད་ནི་གི་ཅིག་ཨིན་པས་པ། ག་ཅི་ལཱ་འབད་ནི་སྨོ། ལཱ་ག་ཅི་འབད་རུང་ཏེ་སྨོ། ཞིང་ཁར་ལཱ་འབད་ནི། ལྡུམ་ར་ནང་ལཱ་འབད་ནི། ཁྱིམ་ནང་ལཱ་འབད་ནི། ཡིག་ཚང་ནང་ལཱ་འབད་ནི། སློབ་གྲྭ་ནང་ལཱ་འབད་ནི། ཨ་ནི་ཚུ་ག་ར་འབད་ཟེར་མི་འདི་མས། ད་ཨ་ནི་འབད་ཟེརཝ་ད་ག་ཅི་འབད་ཟེར་ཨིན་མས། ཕར་ག་ཅི་ལཱ་ག་ཅི་འབད་དེ་འབད་ཅི་རུང་མགྱོགས་པ་འབད་ཟེར་སླབ་མས། ཚ་ངེས་དོན་འདི་འབད་ཟེར། དེ་ལས་ལྷོད་ལྷོད་སྦེ་ཟ་ཟེར། ག་ཅི་བྱ་ཚིག་འདི་ག་ཅི་འདུག་ཨ་ནཱ་ལུ། བྱ་ཚིག་འདི་ཟ་ནི་མས། ལཱ་འདི་ཟ་ནི་གི་ཅིག་མས་སྨོ། ད་ཨ་ནི་ཟ་ནི་ག་དེ་སྦེ་ཟ་ཟེར་ཨིན་མས། ཚབ་ཚབ་སྦེ་མེན་པར་ལྷོད་ལྷོད་སྦེ་ཟ་ཟེར། གོ་ལེ་སྦེ་ཟ། འགྲོས་ཀྱིས་བཏང་ཟ་ཟེར་སླབ་མས། ཏེ་ཨ་ནི་འདི་ཨ་ནི་བཟུམ་གྱི་ལྷོད་ལྷོད་མགྱོགས་པ་འགྲོས་ཀྱིས་བཏང་ལེགས་ཤོམ་སྦེ་མཐིལ་ཕྱིན་སྦེ་ཟེར་བ་ཅིན་ཡོངས་སུ་རྫོགས་སྦེ་ཟེར་སླབ་མས་པ། ཨ་ནི་སྦེ་ལེགས་ཤོམ་སྦེ་ཟ་ཟེར་བློ་ཨིན། ད་ང་གིས་ནཱ་ལས་ཁྱེད་འདི་ཚུ་གིས་ད་ལྟོ་ང་གིས་ནཱ་ལས་སློབ་སྟོན་འབད་ཚར་མི་འདི་ཚུ་ག་ར་ལག་ལེན་འཐབ་སྟེ་གིས་སྦེ་ད་ལྟོ་ག་ར་མེན་མས། སྦྱོང་ལ་དང་པ་གི་ནང་ལུ་འདི་ད་ཁྱེད་ཀྱིས་ག་ཅི་འབད་ནི་སྨོ་ཟེར་བ་ཅིན་ད་ལྟོ་ནཱ་ལུ་སློབ་སྟོན་ག་ཅི་འབད་ཡི། བྱ་བའི་ཁྱད་ཚིག་གི་སྐོར་ལས་འབད་ཡི་པ་ཏེ་སྨོ། ཨ་ནཱ་ལུ་ང་གིས་དོན་མཚམས་གཅིག་བྲིས་ཏེ་ཡོད་པས། ཨ་ནི་དོན་མཚམས་གཅིག་འདི་ནང་ལུ་ཁྱེད་ཀྱིས་ག་ཅི་འབད་ནི་སྨོ་ཟེར་བ་ཅིན་ལེགས་ཤོམ་སྦེ་ལྷག་ད་ནི། ནཱ་ལས་ད་ལྟོ་ཨ་ནི་སྦྱོང་ལ་དང་པ་གི་དོན་མཚམས་གཅིག་འདི་ང་གིས་ནཱ་ལས་ཨ་ཙི་ཙི་སློབ་ནཱ་ལུ་སྟོན་ཏེ་བཞག་འོང་། གྱང་ཐོག་ནང་ལུ་སྟོན་ཏེ་བཞག་འོང་། ཨ་ནི་གི་ཐོག་ལུ་ཁྱེད་ར་ལགཔ་འགྱོ་དྲགས་ཡོད་ཟེར་བ་ཅིན་མར་ག་ར་འདྲ་བཤུས་རྐྱབ་ནི། དེ་མེན་པ་ཅིན་ཡང་ཅིན་འགྲུལ་འཕྲིན་མོ་བཱའིལ་གྱི་ཐོག་ལས་སྦེ་པར་བཏབ་བཞག་ཞིན་ན་ལྟ་མ་གོ་ལེ་སྦེ་ལན་འདི་ལྟ་མ་བྲི་ནི། བཏུབ་ག། དེ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ང་ཁ་ཙ་ཁྲོམ་ཁར་འགྱོ་ནི་སྦེ་སྣུམ་འཁོར་ཧ་ལམ་སྒུག་ཅི། དུས་ཡུན་སྐར་མ་10་དེ་ཅིག་གི་ཤུལ་ལས་སྣུམ་འཁོར་སྦོམ་ཅིག་ཤུགས་བཏོན་འོང་སྟེ་འགྱོ་སྟེ། སྣུམ་འཁོར་འདི་ང་གིས་ལགཔ་གི་བརྙན་ཁུག་དང་བཅསཔ་སྦེ་འཇའ་ཆི་ཆི་སྦེ་བཀབ་ད་ལུ་གོ་ལེ་སྦེ་སྡོད་ད་ཡི། དེ་ལས་ང་ཡང་འགྲོས་ཀྱིས་སྦེ་སྣུམ་འཁོར་ནང་འཛུལ་ཏེ་ཁྲོམ་ཁ་ལུ་བག་ཕེབས་ཏོག་ཏོ་སྦེ་ལྷོད་ཅི་ཟེར། ཨ་ནི་དོན་མཚམས་གཅིག་གི་ནང་ལུ་ང་གིས་མིང་གི་ཁྱད་ཚིག་ཡང་བཙུགས་ཅི། བྱ་བའི་ཁྱད་ཚིག་ཡང་བཙུགས་ཅི། བྱ་ཚིག་ཡང་བཙུགས་ཅི། དེ་ལས་མིང་འདི་ཚུ་ཡང་བཙུགས་ཅི། ཨ་ནི་ཚུ་གི་གྲས་ལས་ཁྱེད་ཀྱིས་ད་ལྟོ་ལྷབ་སྟེ་ཡོད་མི་ཁྱེད་ཀྱིས་ཤེས་ཏེ་ཡོད་མི་གི་བྱ་བའི་ཁྱད་ཚིག་ཟེར་མི་འདི་ཚུ་ག་ར་མར་རང་སོ་གི་འབྲི་དེབ་ནང་ལུ་ཐོ་བཀོད་ནི། གོ་ཡི་སྨོ། ག་ར་གིས་རང་རང་སོ་གི་འབྲི་དེབ་ནང་ལུ་ཐོ་བཀོད་ཞིན་ན་ག་ཅི་འབད་དགོ་ཟེར་བ་ཅིན་ཤུལ་ལས་རང་གི་སློབ་གྲྭ་ནང་ལུ་འགྱོཝ་ད་ལུ་རང་རང་སོ་གི་ཀླད་པའི་ལུ་ཏེ་ཚར་གཅིག་དབྱེ་ཞིབ་འབད་བར་བསྐྱལ་ནི། དབྱེ་ཞིབ་འབད་ཞིན་ན་ལས་དེ་ལས་རང་གིས་ཤེས་ནུག་ག་མ་ཤེས་ག་ཨ་ནི་ག་ཤེས་ཚུགས། བཏུབ་ག། དེ་མེན་པར་ད་ལྟོ་ར་ཤེསཔ་སྦེ་བཟོ་ནི་ཟེར་བ་ཅིན་ཏེ་ག་ར་རང་རང་སོ་གི་ཀླད་པའི་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་བརྒྱུད་འཕྲིན་ཨང་གྲངས་ལྔ་ཡོད། དེ་བཟུམ་སྦེ་གློག་རིག་ཡོངས་འབྲེལ་གྱི་ཐོག་ལས་ཁྱེད་ཀྱིས་ལགས་འབྲེལ་བ་འཐབ་སྟེ་གིས་སྦེ་དོགས་པ་སེལ་བ་ཅིན་བཏུབ། ད་སྦྱོང་ལ་དང་པ་འདི་དེ་ཅིག་སྦེ་མཇུག་བསྡུ་ཡི། ད་སྦྱོང་ལ་གཉིས་པ་འདི། སྦྱོང་ལ་གཉིས་པ་འདི་འབད་བ་ཅིན་ག་ཅི་འབད་ནི་སྨོ་ཟེར་བ་ཅིན་ང་གིས་ཨ་ནཱ་ལུ་བྱ་བའི་ཁྱད་ཚིག་ཙང་ཙང་ནཱ་ལུ་བརྒྱད་ཐོ་བཀོད་དེ་ཡོད་པས། བྱ་བའི་ཁྱད་ཚིག་ཙང་ཙང་བརྒྱད་ཐོ་བཀོད་དེ་ཡོད་མི་འདི་ནང་ཁྱེད་ཀྱིས་ད་ཕར་དཔེར་བརྗོད་ནང་ལུ་བཙུགས་ཏེ་གིས་སྦེ་སྦྱོང་ལ་ཅིག་འབད་ནི། དཔེར་བརྗོད་ནང་བཙུགས་ཏེ་གིས་བྲི་ནི། བཏུབ་ག། འདི་ག་དེ་སྦེ་སྨོ་ཟེར་བ་ཅིན་དང་པ་ར་དགའ་ཏོག་ཏོ་སྦེ། ཁུ་སིམ་སིམ་སྦེ། ལེགས་ཤོམ་སྦེ། འཚབ་འཚབ་སྦེ། ཤུགས་བཏོན་ཏེ། ཧང་སྟོང་མ། དྲནམ་བཏོན་ཏེ། རྩ་འགེངས་ཏེ་ཟེར་མི་ཚུ་ག་ར་བྱ་བའི་ཁྱད་ཚིག་ཨིན། ལཱ་འབད་ཐངས་ཀྱི་མེན་པ། ད་དཔེར་བརྗོད་ག་དེ་སྦེ་རྐྱབ་ནི་ཨིན་ན་ང་གིས་ཁྱེད་ལུ་དཔེ་ཅིག་འབད་མི་ཅིག་བཀོད་ནི། དེ་འབདཝ་ད་ཁྱེད་ཀྱིས་ཤེས་མི་ཧང་ཅོ་འདི་ཚུ་འདི་ག་ར་ཁྱེད་ར་གིས་རྐྱབ་དགོ། བཏུབ་ག། ཨ་ནི་འབདཝ་ད་ལུ་དང་པ་ར་དགའ་ཏོག་ཏོ་སྦེ་ཟེར་མི་འདི་གི་དཔེར་བརྗོད་རྐྱབ་འདྲཝ་ཅིག་འབད་བ་ཅིན། ད་བྱ་བ་འདི་ག་ཅི་བཙུགས་ནི་སྨོ་ཟེར་བ་ཅིན་བྱ་བ་འདི་ཉལ་ནི་ཅིག་སྦེ་བཞག་གེ་སྨོ། ཞག་ཉལ་ནི་འདི་ལཱ་ཨིན་པས་པ། བྱ་ཚིག་འདི་ཉལ་ནི། ག་དེ་སྦེ་ཉལ་ནི། ང་དགའ་ཏོག་ཏོ་སྦེ་ཉལ་ཡི་ཟེར་བ་ཅིན་བྱ་ཚིག་གི་ཚིག་ཏེ་ ཏེ་བྱ་ཚིག་མཚོན་ནི་འདི་གིས་ར་བྱ་བའི་ཁྱད་ཚིག་འདི་དགའ་ཏོག་ཏོ་སྦེ་ཟེར་མི་འདི་ཚིག། དོ་རུང་ཁྱོད་ཀྱིས་བྱ་ཚིག་མ་བཙུགས་པ་ཅིན་ཨ་ནི་བྱ་བའི་ཁྱད་ཚིག་གི་གྲས་ཁར་མི་ཚུད་སྨ་རེ། ཁྱོད་ཀྱིས་བྱ་ཚིག་མ་བཙུགས་པར་དཔེ་འབད་བ་ཅིན་མི་འདི་བཞག་པ་ཅིན་མི་འདི་མིང་ཨིན་མས་ཏེ་སྨོ། མིང་བཙུགས་སྦེ་མི་དགའ་ཏོག་ཏོ་འདུག་ཟེར་བཞག་ད་པ་ཅིན་ད་ཅི་ང་གིས་རྐྱབ་དོ་བཟུམ་རྐྱབ་ད་པ་ཅིན་འདི་བྱ་བའི་ཁྱད་ཚིག་ནང་ཚུད་ནི་མས། དོ་རུང་དགའ་ཏོག་ཏོ་སྦེ་ཟེར་མི་འདི་ཡོདཔ་ཙམ་ཅིག་གིས་བྱ་བའི་ཁྱད་ཚིག་ནང་ཨིནམ་འདྲས་ཟེར་མནོ་སྦེ་ཁྱོད་ཀྱིས་མི་འདི་དགའ་ཏོག་ཏོ་འདུག་ཟེར་བྲི་ནི་ཉེན་ཁ་ཡོད། ཏེ་དེ་སྦེ་མེན་པར་དེ་སྦེ་འབད་བ་ཅིན་འདི་བྱ་བ་མིན་ནུག། ལཱ་མིན་ནུག། ལཱ་འདི་ག་ཏེ་འདུག་ག་བལྟ་དགོ། ཁྱོད་ར་གི་དཔེར་བརྗོད་ནང་ལུ། ཏེ་ལཱ་མེད་པ་ཅིན་བྱ་བའི་ཁྱད་ཚིག་གི་གྲས་ཁར་མི་ཚུད་ཟེར་མི་འདི་ཧ་གོ་དགོ། ཁྱོད་ཀྱིས་ལཱ་མིན་ནུག་སྨོ། ག་ཅི་བཙུགས་ནུག། མིང་བཙུགས་ནུག། མི་ཟེར་མི་མིང་འདི་བཙུགས་ནུག་པ། དེ་ལས་འདུག་ཟེར་ཨིན་པས་མཇུག་ལུ་འདི། འདུག་ཟེར་མི་ནང་ལུ་འདི་བྱ་ཚིག་མེན་པ་ཏེ་སྨོ་ཤིག་ཏེ། ཨ་ནི་འབད་ནི་འདི་གིས་དགའ་ཏོག་ཏོ་མི་དགའ་ཏོག་ཏོ་འདུག་ཟེར་མི་འདི་ཨ་ནི་བཟུམ་གྱི་ཚིག་འདི་ཚུ་འདི་མ་པ་ལས་མི་བཏུབ། ག་ཅི་སྦེ་ཟེར་བ་ཅིན་འདི་ནང་ལུ་མིང་ཨིན་པས། འདི་ནང་ལུ་བྱ་ཚིག་མིན་འདུག། ཨ་ནི་བཟུམ་སྦེ་ཏེ་གཞན་མི་ལྷག་མ་བདུན་འདི་ག་ར་ཁྱོད་ཀྱི་སེམས་ཁ་ལུ་བྱ་ཚིག་ཅིག་ཚུད་དགོ་ཟེར་མི་འདི་སེམས་ཁ་ལུ་བཞག་སྦེ་ཏེ་བྲི་བ་ཅིན་དཔེར་བརྗོད་འདི་ཕོག་ར་ཕོག། ད་ང་བཅས་ད་རིས་ཀྱི་སློབ་སྟོན་འདི་དེ་ཅིག་སྦེ་མཇུག་བསྡུ་ད་ཅིག་ཁར་ཏེ་ང་བཅས་ད་ལྟོ་གི་ཐུན་ཚན་ནང་ལུ་ཁྱོད་ཀྱིས་ག་ཅི་ར་ཤེས་ཅི་ག། ང་བཅས་ཀྱིས་ནཱ་ལས་སློབ་སྟོན་ག་ཅི་ར་འབད་ཡི་ག། ཨ་ནི་གི་སྐོར་ལས་བཅུད་བཅུད་བསྡུ་སྟེ་གིས་སྦེ་སླབ་ནི། ཨ་ནི་འབདཝ་ད་ལུ་ཏེ་ང་དང་གཅིག་ཁར་འདྲན་འདྲ་རང་གི་སེམས་ཁ་ལུ་དྲན་ནི་གི་རྩིས་རྐྱབ་དགོ། ང་བཅས་ད་ལྟོ་ཐུན་ཚན་གཅིག་ནང་ལྷག་མི་འདི། ཏེ་ཨ་ནི་འབདཝ་ད་ལུ་དང་པ་ར་ག་ཅི་ལྷབ་ཅི་ཟེར་བ་ཅིན་ང་བཅས་སྒྲུབ་ཚིག་གི་གོ་དོན་དཔེ་དང་བཅས་ཏེ་ལྷབ་ཅི། དཔེ་དང་བཅས་ཏེ་ཟེརཝ་ད་དཔེ་བཀོད་དེ་གིས་སྦེ་ར་སློབ་སྟོན་འབད་ཡི་པ་ཏེ་སྨོ་ཤིག་ནཱ་ལས། དང་པ་སྒྲུབ་ཚིག་ཟེར་མི་འདི་ག་ཅི་ཨིན་ཟེར་སླབ་ཅི། སྒྲུབ་ཚིག་ཟེར་མི་འདི་གནད་དོན་ག་ཅི་ཨིན་རུང་ཨིནམ་དང་ཡང་ཅིན་ཡོདཔ་སྦེ་སྒྲུབ་མི་འདི་ལུ་སྒྲུབ་ཚིག་ཟེར་སླབ་ཨིན། འདི་ནང་ལུ་ཚིག་ག་ཅི་ར་ལག་ལེན་འཐབ་དོ་ཟེར་སླབ་ཅི། ལག་ལེན་ག་ཅི་ར་འཐབ་དགོ་ཟེར་སླབ་ཅི། དང་པ་ར་ཨིན། བདེན། བཏུབ། འབད་གེ། སྒྲུབ། ཡོད། འདུག་ཟེར་མི་གི་ཚིག་འདི་ཚུ་ལག་ལེན་འཐབ་སྟེ་གིས་སྦེ་དཔེ་བརྗོད་རྐྱབ་པ་ཅིན་འདི་ག་ར་སྒྲུབ་ཚིག་གི་གྲས་ཁར་ཚུདཔ་ཨིན། དེ་ལས་གཉིས་པ་ཟེརཝ་ད་ལུ་དགག་ཚིག་ཟེར་མི་འདི་ག་ཅི་ཨིན་ཟེར་སླབ་ཅི། སྒྲུབ་ཟེར་མི་འདི་ཤེས་པ་ཅིན་དགག་འདི་ཤེས་ར་ཤེས་སྨོ་ཤིག། ཏེ་ཨ་ནི་འབདཝ་ད་ལུ་དགག་ཟེར་མི་འདི་གནད་དོན་ག་ཅི་ཨིན་རུང་མེནམ་སྦེ་བཀག་མི་འདི་ལུ་དགག་ཚིག་ཟེར་སླབ་ཨིན་སྨོ། མེནམ་སྦེ་བཀག་མི་འདི་ལུ་དགག་ཚིག། འདི་ནང་ལུ་ཚིག་ག་ཅི་ར་ལག་ལེན་འཐབ་དགོ་ཟེར་སླབ་ཅི། ང་བཅས་ཚིག་ལྷམ་པ་མ་འདྲཝ་ལྔ་ཡོད་སྨོ་ཤིག་ཨ་ནི་ལག་ལེན་འཐབ་ནི་གི། ག་ཅི་ར་སྨོ། དང་པ་ར་མ། མི། མིན། མེན། མེད། ཨ་ནི་འདི་ཚུ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ད་ཅི་སྒྲུབ་སྟེ་ཡོད་མི་གི་ནང་ལུ་མ་མི་མིན་མེན་མེད་ཟེར་མི་ཚུ་ག་ར་བཙུགསཔ་ཅིན་དེ་ལས་དགག་ཚིག་གི་དཔེར་བརྗོད་ལུ་འགྱུར་ནི་བཏུབ་ག། ད་ཅི་ང་ལུ་ཏི་རུ་ཡོད་ཟེར་བ་ཅིན་ང་ལུ་ཏི་རུ་མེད་ཟེར་བཙུགས་ད་པ་ཅིན་དེ་ལས་དགག་ཚིག་གི་དཔེར་བརྗོད་ཨིན་སྨོ་ཤིག། དེ་ལས་ད་མཇུག་ར་བྱ་བའི་ཁྱད་ཚིག་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ། ད་བྱ་བའི་ཁྱད་ཚིག་འདི་ཤེས་ནི་དེ་ལུ་དང་པ་ག་ཅི་ཤེས་དགོ་ཟེར་སླབ་ཅི། བྱ་ཚིག། ད་བྱ་ཚིག་ཟེར་མི་འདི་ག་ཅི་སྨོ། བྱ་ཚིག་ཟེར་མི་འདི་རྫོང་ཁ་ནང་འབདན་ག་དེ་སྦེ་སླབ་འོང་། རྫོང་ཁ་ནང་འབདན་བྱ་བ་ལཱ་ཟེར་སླབ་འོང་སྨོ། ད་ཨ་ནི་ལཱ་འབད་བའི་གི་དོན་སྟོན་པའི་གི་ཚིག་ཅིག་ལུ་ཏེ་ག་ཅི་སྨོ། བྱ་ཚིག་ཟེར་སླབ་ཨིན། བཏུབ་ག། ད་བྱ་ཚིག་འདི་ཤེས་ཅི། བྱ་བའི་ཁྱད་ཚིག་ཟེར་མི་འདི་ག་ཅི་ཨིན་ཟེར་སླབ་ཅི། བྱ་བའི་ཁྱད་ཚིག་ཟེར་མི་འདི་བྱ་བ་ལཱ་འབད་ཐངས་ཀྱི་ཁྱད་པར་སྟོན་པའི་གི་ཚིག། ལཱ་འདི་མགྱོགས་པ་འབད་དེ་ག་ལྷོད་ལྷོད་སྦེ་འབད་དེ་ག་ལཱ་འབད་ཐངས་ཀྱི་ཏེ་ཁྱད་པར་སྟོན་པའི་གི་ཚིག་ཅིག་ལུ་བྱ་བའི་ཁྱད་ཚིག་ཟེར་སླབ་ཨིན། དེ་ལས་དཔེ་འབད་བ་ཅིན་བྱ་ཚིག་ནང་ལུ་འགྱོ་ཟེར་ཡོད་པ་ཅིན་འགྲོས་ཀྱིས་སྦེ་འགྱོ། མགྱོགས་པ་འགྱོ་ཟེར་མི་ཚུ་བྱ་བའི་ཁྱད་ཚིག་ཨིན་ཟེར་སླབ་ཅི་སྨོ་ཤིག་ག་ར་གིས། ད་ཨིང་སྐད་ནང་འབདན་ག་དེ་སྦེ་ཨིན་ཟེར་སླབ་ཅི་ག། བྱ་ཚིག་ཟེར་མི་འདི་ཨིང་སྐད་ནང་ག་ཅི་སྨོ། ཝརབ། ཨིང་སྐད་ནང་འདི་ག་ར་གིས་ཤེས་པ་ཏེ་སྨོ་ཤིག་ཝརབ། ཨིང་སྐད་ནང་ཤེས་པ་ཅིན་རྫོང་ཁ་ནང་ཡང་ཤེས་འོང་བཏུབ་ག། གཙོ་བོ་ར་རྫོང་ཁ་ནང་འབདན་ག་ཅི་སླབ་ཨིན་ན་ཨིང་སྐད་ནང་འབདན་ག་ཅི་སླབ་ཨིན་ན་ཤེས་དགོཔ་མ་གཏོགས་ཏེ་སོ་སོ་ཅིག་ག་ནི་ཡང་མེད། གཉིས་ཆ་ར་ཅོག་ར་འཐད། དེ་ལས་ཨིང་སྐད་ནང་ལུ་བྱ་བའི་ཁྱད་ཚིག་འདི་ག་ཅི་ཨིན་ཟེར་སླབ་ཅི། བྱ་བའི་ཁྱད་ཚིག་འདི་ཏེ་ཨེཌ་ཝརབ་ཟེར་མི་འདི་ཨིན་སྨོ། ཏེ་ཨ་ནི་འབདཝ་ད་ལུ་ཁྱོད་ཀྱིས་རྫོང་ཁ་ནང་ལུ་ལེགས་ཤོམ་སྦེ་ཧ་མི་གོ་ཡི་ཟེར་མནོ་བ་ཅིན་ཨིང་སྐད་ཀྱི་ཀི་དེབ་འདི་ཚུ་ལྷབ་ནི། དེ་ལས་གློག་རིག་ཡོངས་འབྲེལ་གྱི་ཐོག་ལས་དེ་ལས་འཚོལ་ཞིབ་འབད་ཞིནམ་ལས་ལྷབ་འདྲཝ་ཅིག་འབད་བ་ཅིན་དེ་ལས་གནམ་མེད་ས་མེད་ལེགས་ཤོམ་ཨིན། ཁྱོད་ཀྱིས་ཧེང་སྐལ་ཤེས་ཚུགས། ཨ་ནི་འབད་ནི་འདི་གིས་ཕར་གྱི་དཔེར་བརྗོད་ལུ་གཞི་བཞག་སྟེ་གིས་སྦེ་རྫོང་ཁ་ནང་སྦེ་བྲི་ཚུགས་པ་ཅིན་དེ་ལས་ཐད་རི་བ་རི་ལན་ཕོག་ར་ཕོག་ཟེར། ཨ་ནི་འབད་ནི་འདི་གིས་ད་ག་ར་གིས་སེམས་ཁར་ཨ་ནི་བསྐྱེད་དེ་གིས་སྦེ་ལྷབ་གནང་། ད་མཇུག་ར་ཏེ་ནཱ་ལས་མར་ང་གིས་ནཱ་ལས་སློབ་སྟོན་འབད་མི་འདི་ཁྱོད་ཀྱིས་དེ་རྐྱངམ་གཅིག་གུ་གཞི་བཞག་སྟེ་བཞག་མ་ད་པར་ དེ་རྐྱངམ་ཅིག་གུ་མནོ་བསམ་བཏང་སྦེ་དེ་རྐྱངམ་ཅིག་ལྷབ་སྦེ་སྡོད་མ་ད་པར་ཏེ་རང་རང་སོ་གི་སློབ་རིམ་རེ་རེ་བཞིན་དུ་གི་སློབ་རིམ་བཞི་པ་འབདན་བཞི་པ་གི་སློབ་དེབ། ལྔ་པ་འབདན་ལྔ་པ་གི་སློབ་དེབ། ཏེ་དྲུག་པ་འབདན་དྲུག་པ་གི་སློབ་དེབ་ནང་ལས་མར་ཏེ་དོན་ཚན་འདི་དང་གཅིག་ཁར་འབྲེལ་བ་དོན་ཚན་འདི་དང་འདི་དང་གཅིག་ཁར་འབྲེལ་བ་ཡོད་པའི་གི་དེ་ལས་དོན་ཚན་འདི་ཚུ་ལེགས་ཤོམ་སྦེ་ལྷབ་ཞིན་ན་དེ་ལས་དོགས་པ་རེ་ཐོནམ་འདྲཝ་ཅིག་འབད་བ་ཅིན་རང་རང་སོ་གི་སློབ་དཔོན་ལུ་ཏེ་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་སྟེ་གི་སྦེ་དོགས་པ་སེལ་གནང་ཟེར་ཞུ་ནི་དང་གཅིག་ཁར་ཏེ་ད་རིས་འབྲུག་མི་ག་ར་གིས་ལས་རིམ་ནང་ལུ་ལེགས་ཤོམ་སྦེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ། དེ་ནང་དེ་གཉིས་ནང་ལས་ཁྱེད་སློབ་རིམ་བཞི་པ་ལྔ་པ་དྲུག་པའི་གི་ན་གཞོན་བུ་ཚ་བུམོ་འདི་ཚུ་ག་ར་གིས་ཏེ་གནམ་མེད་ས་མེད་གསང་ས་དེ་དེ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་བཅའ་མར་གཏོགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ཐུན་ཚན་ཤུལ་མ་གི་ཐུན་ཚན་ནང་ལུ་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ།